རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་མཐའ་མི་ཐད་ཀར་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ང་དང་ཏེ་སྤ་རོ་དབང་གསལ་སྤེལ་ཁང་ནང་ལས་རྡོར་ཁ་འགྱུར་མེད་འཕྲིན་ལས་སྒྲོལ་མ་ང་བཅས་གཉིས་ཁ་ཐུག་ལས་སྐུ་གཟུགས་བཟང་པོ་ལགས། ད་དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ཡུ་ནའི་ཊེཌ་ཀིང་ཌམ་གྱི་མི་དབང་རྒྱལཔོ་མཆོག་དང་མི་དབང་རྒྱལ་བཙུན་རྣམ་གཉིས་ཀྱི་ཁྲི་མངའ་གསོལ་དུས་སྟོན་ནང་ལུ་གྲལ་བཞུགས་གནང་ཡོདཔ་ཨིན། སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེའི་ཁྲི་འཛིན་འདི་ཆུ་ཁ་གི་འཐུས་མི་སངས་རྒྱས་རྡོ་རྗེ་དང་ཏེ་ཁྲི་འཛིན་འོགམ་འདི་ཧཱ་གི་འཐུས་མི་དར་མོ་ཚེ་རིང་ལགས་བཙག་འཐུ་གྲུབ་ནུག། ཕྱིའི་རྒྱལ་ཁབ་ནང་ལས་ཕར་དྲུང་འཚོ་གི་སྦྱོང་བརྡར་འབད་མི་འབྲུག་པའི་སློབ་ཕྲུག་ཚུ་སེམས་ཁམས་དང་འབྲེལ་བའི་སྟབས་མ་བདེཝ་ལུ་བརྟེན་ཏེ་ལཱ་ཁག་བཏང་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་གཟའ་ཉིམ་ལུ་ལོན་ཌོན་ལུ་སྦེ་ཡུ་ནའི་ཊེཌ་ཀིང་ཌམ་གྱི་མི་དབང་རྒྱལཔོ་ཅཱལསི་ད་ཐརཌ་མཆོག་དང་མི་དབང་རྒྱལ་བཙུན་ཀེ་མི་ལ་རྣམ་གཉིས་ཀྱི་ཁྲི་མངའ་གསོལ་དུས་སྟོན་ནང་གྲལ་བཞུགས་གནང་ཡོདཔ་ཨིན། ཏེ་མི་དབང་རྒྱལཔོ་ཅཱལསི་ད་ཐརཌ་མཆོག་མངའ་གསོལ་གྱི་རྟེན་འབྲེལ་མཛད་སྒོའི་ཐོག་ལས་ཡུ་ནའི་ཊེཌ་ཀིང་ཌམ་གྱི་མི་དབང་རྒྱལཔོ་སྦེ་གསེར་ཁྲི་མངའ་གསོལ་ཞུ་ཡོདཔ་ཨིན་མས། ཏེ་དེ་བཟུམ་སྦེ་མི་དབང་རྒྱལ་བཙུན་ཀེ་མི་ལ་མཆོག་ཡང་མི་དབང་རྒྱལ་བཙུན་སྦེ་ཁྲི་མངའ་གསོལ་ཞུ་ཡོདཔ་ཨིན། ཏེ་དུས་སྟོན་འདི་ཁར་འཛམ་གླིང་ནང་ལས་རྒྱལཔོ་དང་རྒྱལམོ་གཞུང་གི་དབུ་ཁྲིདཔ་ཚུ་གིས་གྲལ་བཞུགས་གནང་ནུག། མི་དབང་རྒྱལཔོ་ཅཱལསི་ད་ཐརཌ་མཆོག་གིས་འཛམ་གླིང་ནང་གི་རྒྱལཔོ་དང་རྒྱལམོ་དེ་ལས་གཞུང་གི་དབུ་ཁྲིདཔ་ཚུ་དེ་ཚེ་གཟའ་སྤེནམ་ཕྱི་རུ་ཁམས་ཅིག་ཁར་བ་ཀིང་ཧམ་ཕོ་བྲང་ནང་སྦེ་ཕེབས་བསུ་ཞུ་ནུག། ཏེ་མི་དབང་རྒྱལཔོ་ཅཱལསི་ད་ཐརཌ་མཆོག་མི་དབང་རྒྱལམོ་ཀུའིན་ཨེ་ལི་ཛ་བེཐ་མཆོག་དགོངས་པ་རྫོགས་པའི་ཤུལ་ལུ་ན་ཧིང་སྤྱི་ཟླ་དགུ་པའི་སྤྱི་ཚེས་28ཀྱི་ཚེ་བྲི་ཊིཤ་གི་གསེར་ཁྲི་གུ་ཕེབས་གནང་ཡོདཔ་ད་ཏེ་མི་དབང་རྒྱལཔོ་ཅཱལསི་མཆོག་སྤྱི་ལོ་1998ལུ་མི་དབང་རྒྱལ་སྲས་སྦེ་བཞུགས་པའི་སྐབས་འབྲུག་ལུ་གཟིགས་སྐོར་ནང་བྱོན་ཡོདཔ་ཨིན་མས། ཧེ་མའི་གཟའ་སྤེནམ་གྱི་ཚེ་འབྲུག་དང་ཡུ་རོ་པི་ཡན་ཡུ་ནི་ཡན་གྱི་ལོ་བསྟར་གྲོས་མཐུན་ཐེངས་11པ་ཚོགས་མི་དང་འབྲེལ་ཡུ་རོ་པི་ཡན་ཡུ་ནི་ཡན་དང་འབྲུག་གི་བར་ན་ཡུ་རོ་ས་ཡ་དགུ་དང་འབུམ་གསུམ་གྱི་གྲོགས་རམ་ཆིངས་ཡིག་གུ་ལུ་མཚན་རྟགས་བཀོད་དེ་ཡོདཔ་ཨིན། ཏེ་གྲོགས་རམ་གྱི་མ་དངུལ་དེ་ཡང་འབྲུག་ལུ་གཞུང་སྐྱོང་ལེགས་ལྡན་དང་ཌི་ཇི་ཊལ་གྱི་ལས་རིམ་ཚུ་རྒྱ་སྐྱེད་གཏང་ནི་གི་དོན་ལས་ཨིན་མས། དེ་ཡང་སྤྱི་ལོ་2021ལས་27ཚུན་ལོ་བདུན་གྱི་ལས་འགུལ་གྱི་ཆ་ཤས་ཅིག་ཨིན་མས། ཧེ་མའི་ལོ་བཞི་གི་ནང་ལུ་འབྲུག་རྒྱལ་ཁབ་དེ་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ནང་ལས་མཐར་འཁྱོལ་ནི་གི་དོན་ལུ་ཡུ་རོ་ས་ཡ་31གྲོགས་རམ་འབད་ནུག། ཏེ་དེ་ནང་ན་ཧིང་སོ་ནམ་ལས་སྡེ་ནང་ལུ་ཡུ་རོ་ས་ཡ་15གྲོགས་རམ་སྦེ་བྱིན་མི་དེ་ཡང་ཚུདཔ་ཨིན་མས། ཏེ་ཡུ་རོ་པི་ཡན་ཡུ་ནི་ཡན་གྱི་ཡོངས་ཁྱབ་མདོ་ཆེན་འོགམ་གིས་སླབ་མི་ནང་འབྲུག་རྒྱལ་ཁབ་དེ་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ནང་ལས་མཐར་འཁྱོལ་ཚུགས་མི་དེ་གྲུབ་འབྲས་ལེགས་ཤོམ་ཅིག་ཨིནམ་མ་ཚད་ཏེ་ད་ལས་ཕར་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་ཟེར་བཤད་ཅི། You have seen that Bhutan has used very well all our development assistance. འབྲུག་རྒྱལ་ཁབ་ཀྱིས་ང་བཅས་ཀྱིས་བྱིན་མི་གོང་འཕེལ་གྱི་གྲོགས་རམ་དང་རྒྱབ་སྐྱོར་ཚུ་སྤུས་དག་སྦེ་ལག་ལེན་འཐབ་ནུག། ང་བཅས་ཀྱིས་གོང་འཕེལ་གྱི་གྲོགས་རམ་སྦེ་བྱིན་མི་ཡུ་རོ་ཕུད་རྡོག་ཅིག་ཡང་འཕྲོ་བརླག་མ་བཏང་པར་ལག་ལེན་འཐབ་མི་རྒྱལ་ཁབ་ཚུ་གི་གྲས་ལས་གཅིག་འབྲུག་རྒྱལ་ཁབ་ཨིན། ད་རེས་འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་སྦེ་འགྱོ་མི་རྒྱལ་ཁབ་ཀྱི་དབྱེ་ཁག་ལས་མཐར་འཁྱོལ་བའི་དུས་ཚོད་ཁར་ཨིནམ་ལས་ང་བཅས་ཀྱི་ཧོངས་ལས་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་། ཏེ་འབྲུག་གི་གོང་འཕེལ་གྱི་མཉམ་རོགས་སྦོམ་ཤོས་ཅིག་སྦེ་ལཱ་འབད་ནི་ཐོབ་མི་ལུ་སེམས་དགའཝ་མ་ཚད་འཕྲོ་མཐུད་དེ་ར་རྒྱབ་སྐྱོར་འབད་ནི་དང་འདོད་ཡོད། Happy to continue to be one of the major development partner. དངུལ་རྩིས་ལྷན་ཁག་གིས་མི་དམངས་བུ་ལོན་གྱི་སྙན་ཞུ་དང་འཁྲིལཝ་ད་དུས་ཅི་སྤྱི་ཟླ་དང་པ་ལས་གསུམ་པའི་བར་ན་ལུ་རྒྱལ་ཁབ་ཀྱི་བུ་ལོན་ཡོངས་བསྡོམས་འདི་དངུལ་ཀྲམ་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་གསུམ་པའི་སྤྱི་ཚེས་31ཚུན་མི་དམངས་བུ་ལོན་འདི་དངུལ་ཀྲམ་ཐེར་འབུམ་267ལྷགཔ་ཅིག་ཡོདཔ་ཨིནམ་ད་ཏེ་དེ་ཡང་དངུལ་ཀྲམ་ཐེར་འབུམ་240ལྷགཔ་ཅིག་འདི་ཕྱིའི་བུ་ལོན་དང་དངུལ་ཀྲམ་ཐེར་འབུམ་27མ་ལངམ་ཅིག་འདི་ནང་འཁོད་ཀྱི་བུ་ལོན་ཚུ་ཨིན་མས། ཏེ་མ་གཞི་མི་དམངས་ཀྱི་བུ་ལོན་གྱི་ཚད་གཞི་འདི་ཡར་སེང་སོང་སྟེ་ཡོདཔ་ཨིན་རུང་སྙན་ཞུ་དང་འཁྲིལ་བ་ཅིན་བུ་ལོན་གྱི་ཉེན་ཁ་ཚུ་འཛིན་སྐྱོང་འཐབ་ཚུགས་པའི་གནས་སྟངས་ནང་ཡོདཔ་མ་ཚད་ཏེ་ཕྱིའི་བུ་ལོན་གྱི་ཉེན་ཁ་འདི་ཡང་དེ་ཅིག་ར་མེད་ཟེར་ཨིན་མས། ན་ཧིང་སྤྱི་ཟླ་12པ་དང་དུས་ཅི་སྤྱི་ཟླ་གསུམ་པ་མཇུག་བསྡུ་ཁམས་ཀྱི་བར་ན་ལུ་མི་དམངས་བུ་ལོན་འདི་དངུལ་ཀྲམ་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་གིས་ཡར་སེང་སོང་སྟེ་འདུག། ཏེ་ཕྱིའི་བུ་ལོན་འདི་དངུལ་ཀྲམ་ཐེར་འབུམ་གསུམ་ལྷགཔ་ཅིག་གིས་ཡར་སེང་སོང་སྟེ་ཡོད་རུང་ནང་འཁོད་ཀྱི་བུ་ལོན་འདི་དངུལ་ཀྲམ་ས་ཡ་650དེ་ཅིག་གིས་མར་ཕབ་སོང་སྟེ་འདུག། ཕྱིའི་བུ་ལོན་ཡོངས་བསྡོམས་དངུལ་ཀྲམ་ཐེར་འབུམ་240ལྷགཔ་ཅིག་ཡོད་ས་ལས་ཐེར་འབུམ་170མ་ལངམ་ཅིག་འདི་གློག་མེ་ལས་འགུལ་དང་འབྲེལ་བའི་བུ་ལོན་ཚུ་ཨིན་མས། ཏེ་གློག་མེ་ལས་འགུལ་གྱི་བུ་ལོན་འདི་ཡང་མང་སྡེ་ཆུ་གློག་མེ་ལས་འགུལ་དང་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་དེ་ལས་ནི་ཀ་ཆུ་གློག་མེ་ལས་འགུལ་དང་དར་དཀར་ཆུ་གློག་མེ་ལས་འགུལ་དེ་བཟུམ་སྦེ་བ་སོ་ཆུ་གློག་མེ་ལས་འགུལ་གྱི་བུ་ལོན་ཚུ་ཚུདཔ་ཨིན་མས། དེ་ལས་གློག་མེ་ལས་འགུལ་དང་འབྲེལ་བ་མེད་པའི་བུ་ལོན་འདི་དངུལ་ཀྲམ་ཐེར་འབུམ་73ལྷགཔ་ཅིག་ཡོདཔ་ད་དེ་ཡང་ཕྱིའི་བུ་ལོན་ནང་བརྒྱ་ཆ་30ལྷགཔ་ཅིག་གི་རྩིས་ཨིན་མས། ཏེ་སྤྱི་ལོ་2016ལོའི་མི་དམངས་བུ་ལོན་སྲིད་བྱུས་དང་འཁྲིལཝ་ད་གློག་མེ་ལས་འགུལ་དང་འབྲེལ་བ་མེད་པའི་བུ་ལོན་འདི་ལོ་ལྔ་འཆར་གཞི་གི་རྩིས་ནང་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་35གི་ནང་འཁོད་བཞག་དགོཔ་སྦེ་ཨིན་མས། ད་རེས་གློག་མེ་ལས་འགུལ་དང་འབྲེལ་བ་མེད་པའི་བུ་ལོན་འདི་བརྒྱ་ཆ་31ལྷགཔ་ཅིག་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་ཕྱིའི་བུ་ལོན་མང་ཤོས་ཅིག་ར་གློག་མེ་ལས་འགུལ་དང་འབྲེལ་བའི་བུ་ལོན་འབདཝ་ལས་ལས་འགུལ་ཚུ་རྐྱབ་ཚར་བའི་སྒང་ལས་རྒྱ་གར་ལུ་ཕྱིར་ཚོང་འཐབ་ནི་སྦེ་ཡོདཔ་ལས་ཚོང་འབྲེལ་གྱི་གོ་སྐབས་ཚུ་ཡོདཔ་སྦེ་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་གློག་མེ་དང་འབྲེལ་བའི་བུ་ལོན་བརྒྱ་ཆ་90་ལྷགཔ་ཅིག་རྒྱ་གར་གྱི་རུ་པི་འབདཝ་ལས་ཕྱིའི་དངུལ་བརྗེ་སོར་གྱི་གནས་གོང་ནང་ཉེན་ཁ་ག་ནི་ཡང་མེད་ཟེར་ཨིན་མས། དེ་ཡང་འབྲུག་པའི་དངུལ་ཀྲམ་དང་རྒྱ་གར་གྱི་རུ་པི་གི་གནས་གོང་འདི་འདྲན་འདྲ་སྦེ་ཡོད་ནི་དེ་གིས་ཨིན་མས། ཏེ་ནང་འཁོད་ཀྱི་བུ་ལོན་དངུལ་ཀྲམ་ཐེར་འབུམ་26་དང་ས་ཡ་550་ཡོད་མི་ནང་ལས་དངུལ་ཀྲམ་ཐེར་འབུམ་14་འདི་གཞུང་གིས་འགན་འཛིན་ཨིནམ་ད་དེ་བཟུམ་སྦེ་ནང་འཁོད་ཀྱི་བུ་ལོན་ནང་དངུལ་ཀྲམ་ཐེར་འབུམ་12་མ་ལངམ་ཅིག་འདི་དུས་ཐུང་མཛོད་དངུལ་གྱི་བུ་ལོན་ཚུ་ཚུདཔ་ཨིན་མས། དེ་དང་གཅིག་ཁར་གཞུང་གིས་འགན་ལེན་འབག་སྟེ་དངུལ་ཀྲམ་ཐེར་འབུམ་5་ལྷགཔ་ཅིག་སྐྱིན་འགྲུལ་བྱིན་ཏེ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་སྡེའི་ཁྲི་འཛིན་འདི་གཟའ་ཕུརཔ་གི་ཚེ་བཙག་འཐུ་འབད་ཡོདཔ་ད་ཏེ་དེ་ཁར་ཆུ་ཁ་རྫོང་ཁག་གི་འཐུས་མི་སངས་རྒྱས་རྡོ་རྗེ་བཙག་འཐུ་གྲུབ་ནུག། དེ་ལས་ཁྲི་འཛིན་འོགམ་འདི་ཧཱ་གི་འཐུས་མི་དར་མགོ་ཚེ་རིང་ལགས་བཙག་འཐུ་གྲུབ་ཡོདཔ་ཨིན་མས། རྒྱལ་ཡོངས་ཚོགས་སྡེའི་ཁྲི་འཛིན་གོ་གནས་ཀྱི་དོན་ལས་འཐུས་མི་བཞི་དང་ཁྲི་འཛིན་འོགམ་གྱི་དོན་ལུ་ཡང་འཐུས་མི་བཞི་གིས་གྲལ་ཁར་གཏོགས་ནུག། དེ་ཡང་ཁྲི་འཛིན་གྱི་གོ་གནས་ནང་ལུ་མོང་སྒར་གྱི་འཐུས་མི་ཚེ་རིང་དབང་ཆེན་དང་སྤ་རོ་གི་འཐུས་མི་ཨོ་རྒྱན་ཚེ་རིང་། དེ་ལས་ཆུ་ཁ་གི་འཐུས་མི་སངས་རྒྱས་རྡོ་རྗེ་དང་བཀྲ་ཤིས་སྒང་གི་འཐུས་མི་བསོད་ནམས་སྟོབས་རྒྱས་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། ཨིན་རུང་ཆུ་ཁ་གི་འཐུས་མི་སངས་རྒྱས་རྡོ་རྗེ་གིས་ཚོགས་རྒྱན་ཡོངས་བསྡོམས་25་ནང་ལས་ཚོགས་རྒྱན་13་ཐོབ་སྟེ་སྦེ་ཁྲི་འཛིན་སྦེ་བཙག་འཐུ་གྲུབ་ནུག། དེ་ལས་ཁྲི་འཛིན་འོགམ་གྱི་དོན་ལུ་ལྷུན་རྩེ་གི་འཐུས་མི་སྐལ་བཟང་ལྷུན་གྲུབ་དང་སྤུ་ན་ཁ་གི་འཐུས་མི་རྣམ་རྒྱལ་རྡོ་རྗེ། དེ་ལས་ཧཱ་གི་འཐུས་མི་དར་མགོ་ཚེ་རིང་ལགས་དང་བཀྲ་ཤིས་གཡང་རྩེ་གི་འཐུས་མི་བསོད་ནམས་བསྟན་འཛིན་ཚུ་གིས་གྲལ་ཁར་གཏོགས་ནུག། དེ་སྒང་ཧཱ་གི་འཐུས་མི་དར་མགོ་ཚེ་རིང་ལགས་ཀྱིས་ཚོགས་རྒྱན་དགུ་ཐོབ་སྟེ་སྦེ་ཁྲི་འཛིན་འོགམ་སྦེ་བཙག་འཐུ་གྲུབ་ཅི། དེ་དང་གཅིག་ཁར་ད་རེས་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་ཡང་འབྲུག་གི་རྩ་ཁྲིམས་ཆེན་མོའི་རྩ་ཚན་10་པ་དོན་ཚན་18་པའི་གི་དགོངས་དོན་དང་འཁྲིལ་གོ་གནས་དམ་བཅའ་གི་ངོས་ལེན་ཕུལ་ཡི། ད་རུང་ཁོང་འཐུས་མི་ཚུ་གིས་འབྲུག་གི་རྒྱལ་ཡོངས་ཚོགས་སྡེའི་བྱ་བའི་གནས་སྤྱོད་དང་འཁྲིལ་ཏེ་སྲིད་ཚོགས་ཚུ་དང་འབྲལ་ཐབས་མེད་པའི་མཚོན་རྟགས་ཡང་བཀོད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ཧེ་མའི་ལོ་ལྔ་གི་རིང་ལུ་རྒྱལ་གཞུང་འབྲུག་གི་འགག་སྡེ་ནང་ནང་འཁོད་རྩུབ་སྤྱོད་དང་འབྲེལ་བའི་གནད་དོན་2500་དེ་ཅིག་ཐོ་བཀོད་འབད་ནུག། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ནང་འཁོད་རྩུབ་སྤྱོད་དང་འབྲེལ་བའི་གནད་དོན་འདི་ཡར་སེང་འགྱོ་སྟེ་འབད་རུང་གྱངས་ཁ་གི་ཐད་ཁར་ཚ་གྱང་ལང་དགོཔ་དེ་ཅིག་ར་མེད་ཟེར་ཨིན་མས། ཏེ་ད་རུང་ཁྲིམས་སྲུང་གི་ཧོངས་ལས་ཞི་བའི་མི་སྡེ་ལས་ཚོགས་ཅིག་མི་ཨམ་སྲུའི་འཆར་གཞི་དང་ལྕོགས་གྲུབ་ཡར་རྒྱས་ལས་སྡེ་དང་གཅིག་ཁར་ནང་འཁོད་རྩུབ་སྤྱོད་ལུ་བརྟེན་ཏེ་ཉམས་རྒུད་བྱུང་མི་ཚུ་ལུ་རྒྱབ་སྐྱོར་ཡང་འབད་དོ་ཡོདཔ་ཨིན་མས། རྒྱལ་ཁབ་ནང་འཁོད་ཀྱི་ཁྲིམས་སྲུང་འགག་སྡེའི་སྡེ་ཚན་བརྒྱད་ཀྱི་ཐོ་བཀོད་དང་འཁྲིལཝ་ད་སྤྱི་ལོ་2019་ལས་དུས་ཅི་སྤྱི་ཟླ་གསུམ་པ་ཚུན་རྒྱལ་ཁབ་ནང་ནང་འཁོད་རྩུབ་སྤྱོད་ཀྱི་སྙན་ཞུ་2481་ལྷོད་དེ་ཡོདཔ་ཨིན་མས། དེ་ཡང་སྤྱི་ལོ་2019་ལུ་ནང་འཁོད་རྩུབ་སྤྱོད་ཀྱི་སྙན་ཞུ་421་དང་སྤྱི་ལོ་2020་ལུ་476། དེ་ལས་སྤྱི་ལོ་2021་ལུ་574་དང་སྤྱི་ལོ་2022་ལུ་སྙན་ཞུ་817་ལྷོད་དེ་ཡོདཔ་སྦེ་བཤད་ཅི། དེ་བཟུམ་སྦེ་དུས་ཅི་ཟླཝ་གསུམ་གྱི་ནང་འཁོད་ལུ་ཡང་ནང་འཁོད་རྩུབ་སྤྱོད་ཀྱི་སྙན་ཞུ་193་སྙན་ཞུ་འབད་ནུག། ཏེ་རྒྱལ་གཞུང་འབྲུག་གི་འགག་སྡེ་གིས་ནང་འཁོད་རྩུབ་སྤྱོད་དང་འབྲེལ་བའི་སྙན་ཞུ་འབད་མི་ཚུ་ལེན་ནིའི་དོན་ལས་རྒྱལ་ཁབ་ནང་འཁོད་ལུ་ཨམ་སྲུ་དང་ཨ་ལུའི་ཉེན་སྐྱབས་སྡེ་ཚན་སོ་སོ་སྦེ་ར་བཙུགས་ཡོདཔ་ཨིན་མས། ཁྲིམས་སྲུང་བྱ་ངན་བཀག་ཐབས་ལས་ཚན་གྱི་གཙོ་འཛིན་འོགམ་དམག་སྤྱི་པ་སངས་རྡོ་རྗེ་གིས་སླབ་མིའི་ནང་ཨམ་སྲུ་དང་ཨ་ལུའི་ཉེན་སྐྱབས་སྡེ་ཚན་འདི་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ལུ་སྒོ་ཕྱེ་སྟེ་ཡོདཔ་ཨིན་མས། དེ་ཡང་རྫོང་ཁག་དེ་ཚུ་ནང་ནང་འཁོད་རྩུབ་སྤྱོད་དང་འབྲེལ་བའི་བྱ་ངན་འབད་མི་གི་གྱངས་ཁ་མཐོ་ཤོས་ཅིག་སྦེ་ཐོན་ནི་དེ་གིས་ཨིན་མས། དེ་བཟུམ་སྦེ་གཞན་མི་རྫོང་ཁག་ལ་ལུ་ཅིག་ནང་ཨམ་སྲུ་དང་ཨ་ལུའི་ཉེན་སྐྱབས་ལས་ཚན་ཚུ་ཡོདཔ་ཨིནམ་ད་མེད་མི་ཚུ་ནང་ལུ་ཡང་གཞི་བཙུགས་འབད་ནི་ཟེར་ཨིན་མས། ཏེ་གཙོ་འཛིན་འོགམ་གིས་སླབ་མིའི་ནང་སྡེ་ཚན་དང་ལས་ཚན་ཚུ་གིས་ཕོ་སྐྱེས་ཉམས་རྒུད་བྱུང་མི་ནང་འཁོད་རྩུབ་སྤྱོད་ཀྱི་གནད་དོན་ཚུ་ཡང་བལྟ་དོ་ཟེར་བཤད་ཅི། ཁྲིམས་སྲུང་འགག་སྡེ་གིས་ནང་འཁོད་རྩུབ་སྤྱོད་ཀྱི་གནད་དོན་ཚུ་སྡོད་སའི་ཁྱིམ་དང་བསླབ་སྟོན་གྱི་རྒྱབ་སྐྱོར་དགོ་མི་ཚུ་ཨམ་སྲུ་འཆར་གཞི་དང་ལྕོགས་གྲུབ་ཡར་རྒྱས་ལས་སྡེ་ལུ་བཏངམ་ཨིན་མས། ཏེ་ཨམ་སྲུ་འཆར་གཞི་དང་ལྕོགས་གྲུབ་ཡར་རྒྱས་ལས་སྡེ་ལས་ཡང་ནང་འཁོད་རྩུབ་སྤྱོད་དང་འབྲེལ་བའི་གནད་དོན་ཚུ་ཁྲིམས་སྲུང་འགག་སྡེ་ལུ་ལྷོད་དོ་ཡོདཔ་ཨིན་མས། ཏེ་ཁྲིམས་སྲུང་གི་ཧོངས་ལས་སེམས་ཁམས་དང་འབྲེལ་བའི་ཉམས་རྒུད་བྱུང་མི་ཚུ་ཨམ་སྲུ་འཆར་གཞི་དང་ལྕོགས་གྲུབ་ཡར་རྒྱས་ལས་སྡེ་དང་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་སྦྱོང་བརྡར་འབད་དེ་ཡོད་མི་བསླབ་སྟོན་པ་ཚུ་འབད་སར་བཏངམ་ཨིན་མས། དེ་ལས་ཨ་ལུ་ཚུ་ཨིན་པ་ཅིན་སྨན་ཁང་དང་སློབ་གྲྭ་ཚུ་ནང་སྦྱོང་བརྡར་འབད་དེ་ཡོད་མི་བསླབ་སྟོན་པ་ཚུ་འབད་སར་བཏང་དོ་ཡོདཔ་སྦེ་བཤད་ཅི། ཏེ་ཨམ་སྲུ་འཆར་གཞི་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཁྲིལཝ་ད་སྙན་ཞུ་གི་གྱངས་ཁ་ཡར་སེང་འགྱོ་མི་དེ་རྟགས་མཚན་ལེགས་ཤོམ་ཅིག་ཨིནམ་སྦེ་བཤད་ཅི། དེ་ཡང་ཉམས་རྒུད་བྱུང་མི་ཚུ་གིས་གདོང་ཁར་འཐོན་ཏེ་སྙན་ཞུ་འབད་དེ་ཞབས་ཏོག་ཚུ་ལེནམ་མས་ཟེར་ཨིན་མས། དེ་མེན་པ་ཅིན་གནད་དོན་དེ་ཚུ་སྙན་ཞུ་མ་འབད་བར་དེ་སྦེ་ར་ལུསཔ་མས་ཟེར་བཤད་ཅི། ད་རུང་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཁྲིལཝ་ད་ཁོང་གི་ཧོངས་ལས་གནད་དོན་གྱི་དབྱེ་ཞིབ་ཚུ་འབད་དེ་ཉེས་རྩོད་དང་འབྲེལ་བ་ཡོད་པ་ཅིན་ཁྲིམས་སྲུང་ལུ་བཏངམ་ཨིན་མས། ཨིན་རུང་གནད་དོན་ཚུ་ཉེས་རྩོད་དང་འབྲེལ་བ་མེད་པ་ཅིན་བསླབ་སྟོན་དང་གཞན་མི་ཞབས་ཏོག་ཚུ་བྱིན་ཏེ་ཐབས་ལམ་ཚུ་སྟོན་དོ་ཡོདཔ་སྦེ་བཤད་ཅི། ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་ཕུན་ཚོགས་གླིང་དང་རྩི་རང་སྤ་རོ་དང་སྤུ་ན་ཁ་དེ་ལས་བུམ་ཐང་ལུ་མི་སྡེའི་ཞབས་ཏོག་ལྟེ་བ་ཚུ་བཙུགས་ཏེ་ཡོདཔ་ཨིན་མས། དེ་གཞན་མི་རྫོང་ཁག་ཚུ་ནང་ལུ་ཡང་མི་སྡེའི་ཞབས་ཏོག་བྱིན་མི་སྦྱོང་བརྡར་འབད་མི་ཁས་བླངས་པ་ཚུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་ས་མཚམས་འཛུལ་སྒོ་ཚུ་ལུ་སྒོ་ཕྱེ་མི་དང་བསྟུན་ཏེ་ཕུན་ཚོགས་གླིང་ལུ་སྨྱོ་རྫས་ནག་ཚོང་འཐབ་མི་གི་གྱངས་ཁ་ཚུ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་ཁྲིམས་སྲུང་འགག་སྡེའི་ཐོ་བཀོད་དང་འཁྲིལ་བ་ཅིན་ན་ཧིང་སྤྱི་ཟླ་དགུ་པའི་ནང་ལས་ས་མཚམས་འཛུལ་སྒོ་ཚུ་ལུ་སྒོ་ཕྱེ་བའི་ཤུལ་ལུ་ཕུན་ཚོགས་གླིང་ལུ་སྨྱོ་རྫས་དང་འབྲེལ་བའི་གནད་དོན་ཁག་200ལྷགཔ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། དེ་ཡང་ས་མཚམས་འཛུལ་སྒོ་ཚུ་ལུ་སྒོ་མ་ཕྱེ་བའི་ཧེ་མ་དང་ཕྱདཔ་ད་ལོག་ལྟབ་ལྷགཔ་ཅིག་གིས་ཡར་སེང་སོང་སྟེ་འདུག། ཁྲིམས་སྲུང་འགག་པ་དང་འཁྲིལཝ་ད་སྨྱོ་རྫས་དང་འབྲེལ་བའི་གནད་དོན་འདི་ནང་འབྲེལ་བ་ཡོད་མི་ཚུ་གི་གྲས་ལས་ཁོང་18དེ་ཅིག་སློབ་ཕྲུག་ཚུ་ཨིན་མས་ཟེར་བཤད་ཅི། ཏེ་ན་ཧིང་ས་མཚམས་འཛུལ་སྒོ་ཚུ་ལོག་སྒོ་མ་ཕྱེ་བའི་ཧེ་མ་སྨྱོ་རྫས་དང་འབྲེལ་བའི་གནད་དོན་ནང་ལུ་སློབ་ཕྲུག་གཉིས་ལས་བརྒལ་བདའ་མ་ཟུན་པས། ད་རེས་སྨྱོ་རྫས་ཚུ་གི་གྲས་ལས་མང་ཤོས་ཅིག་ར་SP པ་ལཱསི་ཟེར་མི་འདི་ནག་ཚོང་འཐབ་དོ་ཡོདཔ་ཨིནམ་ད་དེ་ཡང་ཕུན་ཚོགས་གླིང་གི་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ན་ཧིང་སྤྱི་ཟླ་དགུ་པའི་ནང་ལས་དུས་ཅི་སྤྱི་ཟླ་བཞི་པ་ཚུན་ཚོད་སྨྱོ་རྫས་SP པ་ལཱསི་ཕུད་རྡོག་སྟོང་ཕྲག་ཁལ་མ་ལངམ་ཅིག་བདའ་ཟུན་ཡོདཔ་ཨིན་མས། ཁྲིམས་སྲུང་འགག་པ་གིས་བཀོད་མི་ནང་མི་ཚུ་གིས་ལམ་ལུགས་དང་སྒྲིག་གཞི་ནང་སྨན་གྱི་ནུས་པ་ཡོད་མི་སྨྱོ་རྫས་དང་རྫས་རིགས་དུམ་གྲ་རེ་ལག་ལེན་འཐབ་ཆོགཔ་སྦེ་ཡོད་མི་གི་ཐད་ཁར་གོ་བ་ད་ལོག་སྦེ་ལེནམ་མས་ཟེར་བཤད་ཅི། ད་རུང་ཁྲིམས་སྲུང་འགག་སྡེ་དང་འཁྲིལཝ་ད་སྨྱོ་རྫས་ནག་ཚོང་འཐབ་མི་ཚུ་གཙོ་བོ་ར་གསང་བའི་སྙན་ཞུ་འབད་མི་དང་འགེགས་སྲུང་ཚུ་ནང་ལས་ཕར་ཧང་སྟོང་མ་ཞིབ་དཔྱད་འབད་བའི་སྐབས་བདའ་ཟུན་དོ་ཡོདཔ་ཨིན་མས། འདི་དང་གཅིག་ཁར་ཕུན་ཚོགས་གླིང་གི་ཁྲིམས་སྲུང་འགག་པ་གིས་དུས་ཅི་སྤྱི་ཟླ་དང་པ་དང་བཞི་པའི་བར་ན་འཐབ་འཛིང་དང་སྨྱོ་རྫས་ལག་ལེན་འཐབ་མི་དེ་ལས་སྨྱོ་རྫས་ནག་ཚོང་འཐབ་མི་ཚུ་བརྩིས་ཏེ་བྱ་ངན་གྱི་གནད་དོན་ཁག་330ལྷགཔ་ཅིག་བདའ་ཟུན་ནུག། དེ་ཚུ་གི་གྲས་ལས་བྱ་ངན་མཐོ་ཤོས་ར་སྨྱོ་རྫས་ལག་ལེན་འཐབ་མི་དང་དེ་གི་འོག་ལས་ར་སྨྱོ་རྫས་དང་རྫས་རིགས་ཚུ་ནག་ཚོང་འཐབ་མི་འདི་ཐོན་དོ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་གིས་བཀོད་མི་ནང་རྒྱལ་ཁབ་ནང་འདི་བཟུམ་གྱི་གནད་དོན་ཚུ་མར་ཕབ་འབད་ནི་གི་དོན་ལས་ཉེན་སྲུང་ལྟ་སྐོར་གྱི་ལམ་ལུགས་ཚུ་སྒྲིང་སྒྲི་བཟོ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཚེ་རིང་དབང་ཕྱུག་གིས་ཞུཝ་ཨིན། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་རིམ་དྲུག་པ་དང་བརྒྱད་པ་ཚུ་གི་དོན་ལུ་གཞུང་གི་སྐུ་ཚོགས་ཀྱི་ཆོས་རྒྱུགས་འདི་ལོ་འདི་ར་འགོ་བཙུགས་མི་དང་བསྟུན་ཏེ་དམིགས་བསལ་གྱི་རྒྱབ་སྐྱོར་དགོ་མི་ཨ་ལུའི་ཕམ་ཚུ་ཚ་གྱང་ལང་དགོཔ་ཐོན་ཏེ་འདུག། ཏེ་དེ་ཡང་ཕམ་ཚུ་གིས་སླབ་མི་ནང་ལྷན་ཁག་གི་ཁ་ཐུག་ལས་གྲོས་ཐག་དེ་སྦེ་བཅད་མི་འདི་གིས་ཁོང་གི་ཨ་ལུ་ཚུ་ལུ་ལྷབ་སྦྱང་གི་གནད་དོན་ཚུ་ནང་ལུ་བྱེམ་སྦོམ་སྦེ་ར་ཕོག་སྟེ་ཡོད་ཟེར་བཤད་ཅི། ཏེ་ལྷན་ཁག་གིས་བཀོད་མི་ནང་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་གི་སྐུ་ཚོགས་ཀྱི་ཆོས་རྒྱུགས་ཚུ་སྟབས་བདེ་ཏོག་ཏོ་སྦེ་བཀོད་ཚུགས་ནི་གི་དོན་ལས་ཐབས་ལམ་ཚུ་བཏོན་ཏེ་ཡོདཔ་ཨིན་མས། Is blue. Blue. Yes, good job. མ་གཞི་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་ཁ་ཐུག་ལས་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་གི་སྐུ་ཚོགས་ཀྱི་ཆོས་རྒྱུགས་བཀོད་ནི་ནང་རྒྱབ་སྐྱོར་ཚུ་འབད་དོ་ཡོད་རུང་ཕམ་ཚུ་གིས་གྲོས་ཐག་དེ་སྦེ་བཅད་མི་དེ་གིས་ཁོང་གི་ཨ་ལུ་ཚུ་ལུ་ཁེ་ཕན་ག་དེ་སྦེ་འོང་ག་ཟེར་བའི་དོགས་པ་ཆགས་ཏེ་འདུག། ང་བཅས་ཕམ་འདི་ཚུ་གི་སའིཌ་ནང་ལས་ད་འབད་བ་ཅིན་ང་བཅས་ཨ་ལུ་འདི་ཚུ་གིས་འདི་བོརཌ་ཨེག་ཛམ་ཟེར་རྐྱབ་མི་དགོཔ་བཟུམ་ཅིག་ར་ཚོརཝ་མས་ལགས། དེ་ཡང་ག་དེ་སྦེ་ཟེར་བ་ཅིན་ང་བཅས་ཨ་ལུ་འདི་ཚུ་ཡང་ཇེ་ནེ་རལ་ནང་བཞག། ཇེ་ནེ་རལ་གྱི་ཨ་ལུ་འདི་ཚུ་དང་གཅིག་ཁར་འདྲན་འདྲ་སྦེ་ཨེག་ཛམ་རྐྱབ་འབདཝ་ད་འདི་འབད་མི་ཚུགས། ཏེ་ང་བཅས་ཨ་ལུ་ཁོང་ཡང་གནམ་མེད་ས་མེད་ཚ་གྱང་ལང་མས། ཨེག་ཛམ་སྦེ་མ་རྐྱབ་རུང་ཁོང་འདི་ཚུ་གིས་ཐུ་རུ་ཁོང་ར་གི་ཀི་ལཱསི་ནང་ག་དེ་སྦེ་སྡོདཔ་ཨིན་ན་ཀི་ལཱསི་གི་པར་ཕོར་མེནསི་འདི་ཚུ་ད་ཨ་ནེ་སྦེ་འབད་བ་ཅིན་བཏུབ་ནི་བཟུམ་ཅིག་འདུག་ཟེར་མནོཝ་མས། ཏེ་ལྷན་ཁག་གི་ཁ་ཐུག་ལས་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་གི་དོན་ལས་རྩ་གཞུང་ཚུ་ཡང་ལེགས་བཅོས་འབད་ཚར་ཏེ་ཡོདཔ་ཨིན་མས། ཏེ་ཨིན་རུང་སྐུ་ཚོགས་ཀྱི་ཆོས་རྒྱུགས་འདི་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་ལུ་སྟབས་མ་བདེཝ་ཨ་ཙི་རེ་ཡོད་མི་ཚུ་རྐྱངམ་ཅིག་མ་གཏོགས་སྟབས་བདེ་ཏོག་ཏོ་སྦེ་ཡོད་མི་ཚུ་གིས་བཀོད་མི་དགོ་ནི་ཨིན་མས། ཏེ་ད་མོ་ཌ་རེཊ་དང་སི་བི་ཡར་འདི་ཚུ་གི་ཐད་ཁར་ལུ་རོགས་ཏེ་ད་ཁོང་གི་དོན་ལུ་རྩ་གཞུང་འདི་ར་ཏེ་རོགས་ཕང་ཤ་ནཱལ་ལར་ནིང་ཀ་རི་ཀུ་ལམ་ཟེར་སོ་སོ་སྦེ་ཡོད་ནི་དེ་གིས་འདི་ནང་ལུ་ང་བཅས་ཏེ་ད་སྤྱིར་བཏང་གི་རྩ་གཞུང་དང་གཅིག་ཁར་གནམ་མེད་ས་མེད་ཅིག་འབྲེལ་བ་མེདཔ་སྦེ་འབདཝ་ད་ལུ་འདི་ནང་སྟབས་མ་བདེཝ་མིན་འདུག་ཟེར་ཞུ་ནི་ལགས། ཆོས་རྒྱུགས་ཀྱི་ཐད་ཁར་ལུ་ཏེ་ད་ང་བཅས་མའིལཌ་ཡོད་མི་ཏེ་ད་དབང་པོ་ལུ་ཐོ་གནམ་མེད་ས་མེད་ཤུགས་སྦེ་མ་ཕོག་མི་དེ་འབདཝ་ད་ལུ་ཏེ་ད་ཁོང་ར་གི་རྐྱེན་ཨ་ཙི་རེ་ཡོད་པའི་འབད་མི་ཚུ་གི་ཐད་ཁར་ལུ་བཟུམ་ཅིག་འབད་བ་ཅིན་ཁོང་གིས་ད་ལྟོ་ཏེ་ད་སློབ་སྦྱོང་འབད་བའི་གི་སྐབས་ལུ་བཟུམ་ཅིག་འབད་རུང་ཏེ་ད་ང་བཅས་སྤྱིར་བཏང་གི་རྩ་གཞུང་འདི་ནང་ལུ་ར་ཏེ་ད་ལྷབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་དང་འཁྲིལཝ་ད་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་གིས་གཞུང་གི་སྐུ་ཚོགས་ཀྱི་ཆོས་རྒྱུགས་བཀོད་དགོ་མི་དེ་ཡང་ལག་ཁྱེར་ཚུ་ཐོབ་ནི་གི་དོན་ལུ་ཨིན་ཟེར་བཤད་ཅི། ཤེས་རིག་ལྷན་ཁག་གི་རྩ་གཞུང་འདི་ཡང་ཏེ་མ་པ་ཨ་ལུ་གི་16དང་བསྟུན་ཏེ་གིས་སྦེ་སྤྱིར་བཏང་གི་རྩ་གཞུང་འདི་ར་ལག་ལེན་འཐབ་དགོཔ་ཨིན་ཟེར་ཞུ་ནི་ཨིན། ཏེ་ཁོང་ལུ་ཨ་ཙི་རེ་རྒྱབ་སྐྱོར་གནང་ན་ཅིག་འབད་བ་ཅིན་དུས་ཚོད་རེ་ཐེབས་བྱིན། ཏེ་ཁོང་ལུ་གི་ལྷབ་སྦྱོང་འབད་ས་གི་དཀའ་ངལ་ཆོས་རྒྱུགས་འབྲི་ས་གི་ས་གོ་དེ་ལས་ཁྲལ་ཁྲལ་ཁ་སླབ་ ནི་གི་ལཱ་ཁག་ཡོད་པ་ཅིན་ཏེ་རིགས་འབྲི་ནི་གི་དབྱེ་ཞིབ་དང་ཏེ་ལྷབ་སྦྱང་འདི་ཚུ་རྒྱབ་སྐྱོར་འབད་དོ་ཟེར་ཞུ་ནི་ཨིན་ལགས། Same word you have to find here in the worksheet. ཏེ་ད་རེས་རྒྱལ་ཁབ་ནང་སྤེལ་ཁང་གཉིས་བརྩིས་ཏེ་དམིགས་བསལ་གྱི་ཤེས་ཡོན་བྱིན་མི་སློབ་གྲྭ་39ཡོདཔ་ད་ཏེ་འདི་ཚུ་ནང་དམིགས་བསལ་གྱི་རྒྱབ་སྐྱོར་དགོ་མི་སློབ་ཕྲུག་སྟོང་ཕྲག་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གི་གནས་ཚུལ་འདི་ཕུརཔ་གིས་བསྡུ་ལེན་འབདཝ་ཨིན། འབྲུག་དང་ལྷོ་ཨེ་ཤི་ཡ་གི་ལུང་ཕྱོགས་ནང་ལུ་ཞིང་ལཱ་འབད་མི་ཚུ་གི་དོན་ལས་ཏེ་སྒོ་ནོར་སེམས་ཅན་གསོ་ནི་འདི་མེད་ཐབས་མེདཔ་ཅིག་ཨིན་མས། ཨིན་རུང་ཨེཕ་རི་ཀན་སུའིན་ཕི་བར་དང་ཁ་ས་རྐང་ནད་ཚུ་བརྩིས་ཏེ་སེམས་ཅན་དང་འབྲེལ་བའི་ནད་གཞི་ཚུ་ཐོན་མི་འདི་གིས་ཞིང་ལཱ་འབད་མི་ཚུ་གི་འཚོ་བའི་གནས་སྟངས་ལུ་ཐོ་ཕོག་དོ་ཡོདཔ་ཨིན་མས། ཏེ་དེ་གིས་སྦེ་ཉམས་མྱོང་ནང་བརྡ་དོན་ཚུ་བརྒྱུད་དེ་སེམས་ཅན་དང་འབྲེལ་བའི་ནད་གཞི་བཀག་ནི་དང་རྩ་མེད་བཏང་ནི་གི་ཐབས་ལམ་ཚུ་སྟོན་ནི་གི་དོན་ལུ་སྤ་རོ་ལུ་སྦེ་ད་རེས་འགོ་དང་པ་ལྷོ་ཨེ་ཤི་ཡ་གི་སེམས་ཅན་དང་འབྲེལ་བའི་ནད་གཞི་བཀག་ཐབས་ཀྱི་མཉམ་འབྲེལ་ཞལ་འཛོམས་ཅིག་ཚོགས་པའི་བསྒང་ར་འདུག། ཏེ་ཉིནམ་ལྔ་གི་ཞལ་འཛོམས་འདི་ཡང་གཟའ་མིག་དམར་ལས་ཚོགས་ནི་འགོ་བཙུགས་ཡོདཔ་ད་ཞལ་འཛོམས་འདི་ནང་ལྷོ་ཨེ་ཤི་ཡ་ལུང་ཕྱོགས་ནང་ལས་སྒོ་ནོར་འགོ་དཔོན་དང་འབྲེལ་བ་ཡོད་པའི་ལས་སྡེ་དེ་ལས་འཛམ་གླིང་ནང་འཁོད་ལས་མཁས་མཆོག་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། སེམས་ཅན་དང་འབྲེལ་བའི་ནད་གཞི་ཚུ་རྒྱལ་ཁབ་ཀྱི་ས་མཚམས་ཚུ་སྒྲིང་སྒྲི་སྦེ་ར་ཡོད་རུང་ལུང་ཕྱོགས་དང་ས་གོ་གཅིག་ལས་གཅིག་བརྒྱུད་དེ་འགྱོ་ས་ཅིག་སྦེ་སྤེལ་དོ་ཡོདཔ་ཨིན་མས། ཏེ་མཁས་མཆོག་ཚུ་དང་འཁྲིལཝ་ད་འཛམ་གླིང་གཅིག་གྱུར་དང་སེམས་ཅན་དང་འབྲེལ་བའི་ནད་གཞི་གི་ཉེན་ཁ་ཚུ་ཡར་སེང་འགྱོ་མི་དང་བསྟུན་མི་སྡེ་དཔལ་འབྱོར་དང་མི་གི་འཕྲོད་བསྟེན་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། དེ་གིས་སྦེ་མཉམ་འབྲེལ་གྱི་ཞལ་འཛོམས་འདི་ནང་ཤར་ལྷོ་ཨེ་ཤི་ཡ་གི་ལུང་ཕྱོགས་ནང་ལས་ཕར་སེམས་ཅན་དང་འབྲེལ་བའི་ནད་གཞི་ཚུ་མཐར་འཁྱོལ་ཅན་སྦེ་ག་དེ་སྦེ་བཀག་ནི་ཨིན་ན་གི་སྐོར་ལས་གྲོས་བསྡུར་འབད་ནུག། This is a very strong platform. ནད་གཞི་ཚུ་རྒྱལ་ཁབ་གཅིག་གིས་གཅིག་ལུ་བརྒྱུད་དེ་འཇམ་ཏོང་ཏོ་སྦེ་འབོ་དོ་ཡོདཔ་ལས་འཐུས་མི་གི་རྒྱལ་ཁབ་ཚུ་གི་ནང་འཁོད་མཉམ་འབྲེལ་འབད་དགོཔ་འདི་ཁག་ཆེ་ཤོས་ཅིག་ཨིན། ཏེ་དཔེ་འབད་བ་ཅིན་བཟའ་འཐུང་དང་སོ་ནམ་ཚོགས་པ་དང་འཛམ་གླིང་སྒོ་ནོར་འཕྲོད་བསྟེན་ཚོགས་པ་གཉིས་ཀྱིས་འཐུས་མི་རྒྱལ་ཁབ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ལཱ་ཚུ་མཉམ་འབྲེལ་འབད་དོ། Working to support our member countries. ཏེ་འབྲུག་ལུ་སྤྱི་ལོ་2010དང་སྤྱི་ལོ་2021གི་བར་ན་ར་དང་ལུག་ཚུ་ལུ་གནོདཔ་བཀལ་མི་པེསི་ཊིས་པེ་ཊིཊ་ཟེར་མི་ནད་གཞི་ཐོབ་མི་གི་གནད་དོན་ཁག་10སྙན་ཞུ་འབད་དེ་འདུག། དེ་ལས་སྤྱི་ལོ་2021ལུ་ཁ་ཚ་རྐང་ནད་ཐོབ་མི་གི་གནད་དོན་ཁག་27སྙན་ཞུ་འབད་ཡོདཔ་ཨིན་མས། དེ་བཟུམ་སྦེ་སྤྱི་ལོ་2021ལུ་ལམ་པི་སི་ཀིན་ཟེར་པགས་ཀོ་ཚུ་གུ་ལུ་སྤོ་རོ་དང་རྨ་ཐོན་མི་གི་ནད་གཞི་ཐོབ་མི་428སྙན་ཞུ་འབད་ཡོདཔ་ད་གནད་དོན་མང་ཤོས་ཅིག་ར་ལྷོ་ཕྱོགས་རྫོང་ཁག་ཚུ་ནང་ལས་སྙན་ཞུ་འབད་ནུག། སྒོ་ནོར་ལས་ཁུངས་ནང་ལས་འགོ་དཔོན་ཚུ་གིས་སླབ་མི་ནང་འབྲུག་ལུ་མི་ཚུ་གིས་སྒོ་ནོར་གསོ་སྐྱོང་གི་ལཱ་ཚུ་དེ་ཅིག་ར་མི་འབད་དོ་ཡོདཔ་ལས་སེམས་ཅན་དང་འབྲེལ་བའི་ནད་གཞི་ཚུ་ཐོན་མི་དེ་གིས་ཁོང་ལུ་བྱེམ་སྦོམ་སྦེ་ར་ཕོག་ཟེར་བཤད་ཅི། We have target on PPR. ང་བཅས་ཀྱིས་འཛམ་གླིང་ནང་པེསི་ཊིས་པེ་ཊིཊ་གི་ནད་གཞི་འདི་སྤྱི་ལོ་2030ལས་རྩ་མེད་བཏང་ནི་གི་དམིགས་གཏད་བསྐྱེད་དོ། ཨིན་རུང་ཁ་ཚ་རྐང་ནད་ཀྱི་ནད་གཞི་འདི་རྩ་མེད་བཏང་ནི་ནང་ལཱ་ཁག་ཡོདཔ་ལས་དུས་ཚོད་འགོར་དོ་འོང་། It could be take longer. ད་རེས་འགོ་འདྲེན་འཐབ་པའི་བསྒང་ཡོད་མི་ཞལ་འཛོམས་དེ་གིས་ཁ་ཚ་རྐང་ནད་དང་པེསི་ཊིས་པེ་ཊིཊ་དེ་ལས་ལམ་པི་སི་ཀིན་གྱི་ནད་གཞི་ཚུ་བཀག་ཐབས་འབད་དེ་རྩ་མེད་བཏང་ནི་གི་དོན་ལས་ཐབས་ལམ་ཚུ་སྟོན་ནི་ཨིན་མས། དེ་བཟུམ་སྦེ་ཨེཕ་རི་ཀན་སུའིན་ཕི་བར་ཟེར་མི་ཕག་ནད་དེ་ཡང་རྩ་མེད་བཏང་ནི་གི་དོན་ལས་དེ་བཟུམ་གྱི་ཞལ་འཛོམས་ཅིག་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ཕྱི་རྒྱལ་ཁབ་ནང་ལས་ཕར་དྲུང་འཚོ་གི་སྦྱོང་བརྡར་འབད་མི་འབྲུག་པའི་སློབ་ཕྲུག་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་འཁྲིལཝ་ད་ཁོང་དག་པ་ཅིག་ལུ་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཚུ་ཐོན་ཏེ་ཡོདཔ་མ་ཚད་ཏེ་སློབ་ཕྲུག་ཅིག་གི་སྦྱོང་བརྡར་འདི་ར་བཀོ་བཞག་སྟེ་ཡོདཔ་ཨིན་མས། ཏེ་དེ་གིས་སྦེ་གནད་དོན་འདི་སེལ་ནིའི་དོན་ལས་ཤེས་རིག་ལྷན་ཁག་གིས་སེམས་ཁམས་འཕྲོད་བསྟེན་ལུ་གཙོ་རིམ་བཟུང་སྟེ་དུས་ཅི་ཕྱི་རྒྱལ་ལས་ཕར་ཤེས་ཡོན་སྦྱང་ནི་སློབ་གཉེར་གྲོགས་རམ་ཐོབ་མི་སློབ་ཕྲུག་70དེ་ཅིག་ལུ་འཕྲལ་ཁམས་ཅིག་ཁར་ཉིནམ་གཉིས་ཀྱི་རིང་གོམས་འདྲིས་སློབ་སྦྱོང་ཅིག་འགོ་འདྲེན་འཐབ་ནུག། གོམས་འདྲིས་སློབ་སྦྱོང་གི་སྐབས་ལུ་རང་གིས་རང་བདག་འཛིན་འབད་ཐངས་དང་སེམས་སྡུག་ལུ་གདོང་ལེན་འབད་ཐངས་དེ་ལས་འབྲུག་པའི་བརྩི་མཐོང་ཚུ་གི་སྐོར་ལས་གཙོ་རིམ་བཟུང་ཡོདཔ་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་བཀོད་མི་ནང་ནད་ཡམས་ཀྱི་སྐབས་ཕྱི་རྒྱལ་ལས་ཕར་ཤེས་ཡོན་སྦྱང་མི་སློབ་ཕྲུག་ཚུ་ལུ་སེམས་ཁམས་འཕྲོད་བསྟེན་གྱི་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཅིག་ལུ་འགྱུར་ཏེ་ཡོདཔ་ཨིན་མས། Because of the pandemic. ནད་ཡམས་ཀྱི་གནས་སྟངས་ལས་བརྟེན་གཙུག་ལག་སློབ་སྡེ་ཚུ་སྒོ་བསྡམས་ཡོདཔ་ལས་འབྲུག་པའི་སློབ་ཕྲུག་ཚུ་གི་ཤེས་ཡོན་ཚུ་ཡོངས་འབྲེལ་བརྒྱུད་དེ་ལྷབ་དགོཔ་ཐོན་ཡོདཔ་ལས་གོམས་གཤིས་ཚུད་མ་ཚུགས་པར་ལཱ་ཁག་བཏང་ནུག། དེ་གིས་སྦེ་ཁོང་ལ་ལུ་ཅིག་ལུ་སེམས་ཁམས་ཀྱི་ནད་གཞི་ཚུ་ཡང་ཐོབ་སྟེ་འདུག། Depressions. ཏེ་ལས་རིམ་གྱི་སྐབས་ལུ་དྲུང་འཚོ་དང་བསླབ་སྟོན་པ་ཚུ་གིས་ཁོང་རའི་ཉམས་མྱོང་ཚུ་བཤད་དེ་སློབ་ཕྲུག་ཚུ་ལུ་སེམས་ཁམས་འཕྲོད་བསྟེན་གྱི་སྐོར་ལས་གོ་བ་བཤད་དེ་བྱིན་ནུག། So some of the advices that I received would be practice. སེམས་སྡུག་ཚུ་ཕོག་པའི་སྐབས་ག་དེ་སྦེ་ར་འབད་དགོཔ་ཨིན་ནའི་སྐོར་ལས་སྟོན་བྱིན་ཏེ། ཏེ་ཁོང་གིས་འབད་བ་ཅིན་ལ་ལུ་ཅིག་ལུ་སེམས་སྡུག་ཕོག་པའི་སྐབས་བཱསི་ཀེཊ་བོལ་རྩེད་ནི་དང་ལ་ལུ་ཅིག་གིས་ཀི་དེབ་ཚུ་ལྷག་པའི་སྐབས་དྲག་དོ་ཡོདཔ་ཨིན་མས། ང་ལུ་འབད་བ་ཅིན་ཀི་དེབ་ལྷག་ནི་འདི་ཐབས་ལམ་དྲག་ཤོས་ཅིག་ཨིན། དེ་བཟུམ་སྦེ་བཞེས་སྒོ་ཚུ་ཡང་སྒྲིང་སྒྲི་སྦེ་བཟའ་དགོཔ་ཁག་ཆེ་བས། དེ་མ་ཚད་རྒྱལ་ཁབ་ཚུ་ནང་འབྲུག་པའི་གཞུང་ཚབ་ཚུ་ཡོདཔ་ལས་སྟབས་མ་བདེཝ་ཚུ་ཁོང་ལུ་བཤད་ནི་གི་གོ་སྐབས་ཡོད་འདུག། Ambassadors everywhere, so we can talk with the Bhutanese delegates there, not We are oriented about the change in environment. ལས་རིམ་འདི་ནང་ཕྱི་རྒྱལ་ལུ་ཤེས་ཡོན་སྦྱང་པར་འགྱོ་བའི་སྐབས་མཐའ་འཁོར་དང་མི་སྡེ་དེ་ལས་ལམ་སྲོལ་མ་འདྲཝ་ཚུ་ལུ་གོམས་གཤིས་ཚུད་དགོ་པའི་སྐོར་ལས་སྟོན་བྱིན། ཏེ་དེ་བཟུམ་སྦེ་ང་བཅས་ར་འབྲུག་མི་ཨིན་པའི་ཆ་ལས་འགན་ཁུར་དང་འགན་འཁྲི་ཚུ་འབག་དགོ་པའི་སྐོར་ལས་གོམས་འདྲིས་འབད་ཡི། Bhutanese citizen and also as a goodwill ambassador of Bhutan. ཏེ་སློབ་ཕྲུག་ཚུ་ལུ་སེམས་སྡུག་མི་ཐོབ་ནི་གི་དོན་ལས་ཞག་དུས་ཚོད་ཁར་ཉལ་དགོཔ་མ་ཚད་ཟས་བཅུད་དང་ལྡན་པའི་བཞེས་སྒོ་ཚུ་ཟ་ནི་དང་དུས་ཨ་རྟག་ར་ལུས་སྦྱོང་ཚུ་འབད་དགོ་པས་སླབ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལམ་གྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། གནམ་བྱཱར་རན་དོ་ཡོད་མི་དང་བསྟུན་ལྷོ་ཕྱོགས་ཁ་ཐུག་གི་སློབ་གྲྭ་ཚུ་ནང་ལུ་ཏེ་ཚདཔ་ལུ་བརྟེན་ཏེ་སློབ་དཔོན་དང་སློབ་ཕྲུག་གཉིས་ཆ་ར་ལུ་སྟབས་མ་བདེཝ་ཐོན་པའི་དུས་ཚོད་ཅིག་ཨིན་མས། ཏེ་ཨིན་རུང་ད་ལས་ཕར་བསམ་རྩེ་བཀྲ་ཤིས་ཆོས་གླིང་སློབ་གྲྭ་ཆུང་བའི་གི་སློབ་དཔོན་དང་སློབ་ཕྲུག་ཚུ་དྲོད་ཀྱིས་འབད་མ་ཚུགས་པའི་ཚ་གྱང་ལང་དགོཔ་མི་ཐོན་ནི་ཨིན་མས། ཏེ་དེ་ཡང་བཀྲ་ཤིས་ཆོས་གླིང་རྒེད་འོག་བདག་སྐྱོང་གིས་འཕྲལ་ཁམས་ཅིག་ཁར་སློབ་གྲྭ་འདི་ནང་དྲོད་ཚད་དང་ལྡན་པའི་བཞག་ནིའི་དོན་ལུ་ཨེ་སི་ཟེར་མི་འཕྲུལ་ཆས་ཚུ་བཙུགས་ཡོདཔ་ཨིན་མས། ལྷོ་ཕྱོགས་རྫོང་ཁག་གི་སློབ་གྲྭ་གཞན་མི་ཚུ་བཟུམ་སྦེ་བཀྲ་ཤིས་ཆོས་གླིང་སློབ་གྲྭ་ཆུང་བ་དེ་ཡང་ཚདཔ་གིས་འབད་མི་ཚུགས་དོ་ཡོདཔ་ཨིན་མས། དེ་ཡང་སློབ་གྲྭ་དེ་ནང་དྲོད་ཤུགས་ཀྱི་ཚད་ཌིག་རི་སེལ་ཤི་ཡསི་35ལུ་ལྷོད་དོ་ཡོདཔ་མ་ཚད་དེ་ལས་ལྷག་སྟེ་ཡང་འགྱོ་དོ་ཡོདཔ་སྦེ་བཤད་ཅི། ཏེ་སློབ་ཁང་རེ་ནང་རླུང་འཁོར་བཞི་བཞི་དང་སྒོ་སྒྲིག་གི་མཐུན་རྐྱེན་ཚུ་བཙུགས་ཏེ་ཡོད་རུང་ཚདཔ་གིས་འབད་ར་མ་ཚུགས་པར་སློབ་ཕྲུག་ཚུ་གིས་སློབ་དཔོན་ཚུ་ལུ་ཕྱི་ཁར་ས་བསིལ་ས་ལས་ཕར་འགྱོ་དགོཔ་སྦེ་སླབ་དོ་ཡོདཔ་ཨིན་མས། ཀི་ལཱསི་ནང་ཨ་ནི་ཕེན་འདི་ཚུ་བཏང་། ཨ་ནི་འབད་རུང་ཨ་ནི་གིས་ང་བཅས་ལུ་ཅིག་ཧེལཔ་འབད་མ་ཚུགས་ལགས། ཏེ་ཨ་ལུ་འདི་ཚུ་གིས་སྐབས་སྐབས་ར་ཨོམ་ངལ་ལོ་ཡང་ཅིན་གཉིད་དུ་རྐྱབ་ཅི་ལོ་ཟེར་སླབ་སྦེ་ཕྱི་ཁར་འགྱོ་མ་པ་ར་འཁྱིད་འབག་དགོ་ལགས། ཐབས་ར་མེད་པར་ག་དེ་འབད་རུང་འབད་མ་བཏུབ་ལགས། ཏེ་ད་རེས་ནངས་པ་སློབ་ཁང་ཚུ་ནང་རླུང་འཁོར་གྱི་ཚབ་ཨེ་སི་ཚུ་བཙུགས་མི་དེ་གིས་སློབ་ཕྲུག་ཚུ་ཧེ་མ་དང་ཕྱདཔ་ད་ད་རེས་དཔེ་ཆ་རྩ་འགེངས་དོ་ཡོདཔ་ཨིན་མས། དེ་དང་གཅིག་ཁར་ཨེ་སི་ཚུ་རླུང་འཁོར་བཟུམ་སྦེ་སྐད་ཡང་མེད་ནི་དེ་གིས་སློབ་ཕྲུག་ཚུ་དཔེ་ཆ་ལྷབ་ད་ཡང་གནོད་པ་མིན་འདུག་ཟེར་བཤད་ཅི། ཏེ་ཧེ་མ་ང་བཅས་ཨེ་སི་མེད་པའི་གི་ཧེ་མ་ལུ་ང་བཅས་ཚདཔ་ཚི་དེ་ལས་དྲེག་པ་ཉིན་མ་ལྟོ་ཟ་སྦེ་སློབ་ཁང་ནང་འོངམ་ད་ལུ་དེ་ལས་དཔེ་ཆ་ཡང་ལྷབ་དགོ་མ་མནོ་མིག་ཏོ་རྐྱབ་སྦེ་ཨོམ་ཉལ་སྦེ་སྡོད་ཟེར་ཞུ་ནི་ལགས། ཏེ་ཨེ་སི་བཙུགས་ཞིནམ་ལས་ང་བཅས་རླུང་མ་ཡང་བསིལ་ཏོང་ཏོ་དཔེ་ཆ་ཡང་ལྷབ་དགོ་མནོ་སེམས་ཡང་དགའ་ཏོག་ཏོ་སྦེ་ཕིལ་འབད་ཡི་ཟེར་ཞུ་ནི་ལགས། It's feeling more fresh and nowadays ད་རེས་ནངས་པ་མཐུན་རྐྱེན་དེ་བཙུགས་ནི་དེ་གིས་བསིལ་ཏོག་ཏོ་སྦེ་དཔེ་ཆ་ལྷབ་ནི་ལུ་དང་འདོད་བསྐྱེད་ཚུགས་པས། ཏེ་ཧེ་མ་འབད་བ་ཅིན་རླུང་འཁོར་ལག་ལེན་འཐབ་དགོཔ་དང་སྐད་ཀྱིས་འབད་ར་མི་ཚུགས་པས། ཨིན་རུང་ད་རེས་སློབ་དཔོན་གྱིས་སྟོན་མི་ཚུ་ཡང་ལེགས་ཤོམ་སྦེ་གོ་བས། Make that much noise, so it will be easy to hear. ཏེ་ཚ་དྲོད་དང་ལྡན་པའི་བཞག་ནི་གི་མཐུན་རྐྱེན་དེ་སློབ་ཁང་ནང་སློབ་དཔོན་ཚུ་གི་ཡིག་ཚང་དང་དེ་ལས་དཔེ་མཛོད་ཁང་དང་བརྡ་དོན་འཕྲུལ་རིག་ཁང་གིས་མ་དོ་བར་ཨ་ལུའི་གཅེས་སྐྱོང་ལྟེ་བའི་ནང་ལུ་ཡང་བཙུགས་ནུག། ཏེ་ས་ཚདཔ་ཨ་ནི་བཟུམ་ཅིག་གི་ནང་ན་ལུ་ཏེ་ད་ལྟོ་ཚུན་ཚོད་འབད་བ་ཅིན་ཏེ་ཚདཔ་གིས་སྦེ་ཨ་ལུ་འདི་ཚུ་གི་ཤེས་རིག་སྤུས་ཚད་འདི་ཚུ་ཡང་ཏེ་ཨ་ཙི་ཅིག་ཐོ་ཕོག་སུ་ཅིག་སྦེ་ང་ར་གིས་དེ་སྦེ་མནོ་བསམ་བཏང་སྟེ་ཡོད་ཞུ་ནི་ཨིན་ལགས། ད་དུས་ཅི་ལས་ང་བཅས་ཀྱི་ནང་ལུ་ཨེ་སི་ཅིག་བཙུགས་འབད་ཞིནམ་ལས་ད་སློབ་དཔོན་དང་སློབ་ཕྲུག་གཉིས་ཆ་ར་ལུ་ཏེ་ག་ཅི་ཏེ་སྟབས་བདེ་ཏོག་ཏོ་དང་ཏེ་ཤེས་རིག་གི་སྤུས་ཚད་འདི་ཡར་དྲག་ཏེ་ན་ཧིང་བ་དུས་ཅི་དྲག་སྦེ་དུས་ཅི་བ་སང་ཕོད་དྲག་སྦེ་བཟོ་ནི་གི་ཏེ་ཁས་བླངས་ང་བཅས་ཀྱིས་ཕུལ་དོ་ཞུ་ནི་ཨིན་ལགས། ཏེ་ད་རེས་ཨེ་སི་གི་མཐུན་རྐྱེན་འདི་བཀྲ་ཤིས་ཆོས་གླིང་སློབ་གྲྭ་བཟུམ་སྦེ་གཞན་མི་སློབ་གྲྭ་ཚུ་ནང་ལས་ཕར་བཙུགས་མ་ཚུགས་པར་འདུག། ཨིན་རུང་རྫོང་ཁག་ཤེས་རིག་ལས་ཚན་གྱིས་སློབ་གྲྭ་ག་ར་ནང་མཐུན་རྐྱེན་འདི་ཚུ་དགོཔ་ཁག་ཆེཝ་སྦེ་ཡོདཔ་ལས་སློབ་གྲྭ་ག་ར་ནང་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་ད་རེས་སློབ་གྲྭ་དེ་ནང་བློ་གསར་སློབ་རིམ་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་200དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱ་གར་བེང་ག་ལུ་རུ་ལུ་སྦེ་ཏེ་ཧེ་མའི་གཟའ་ཉིམ་གི་ཚེ་འགོ་འདྲེན་འཐབ་མི་Indian Open Para Athletics གི་རྒྱལ་སྤྱིའི་འགྲན་བསྡུར་ཐེངས་ལྔ་པའི་ནང་ལས་འབྲུག་པའི་པེ་ར་ལུས་རྩལཔ་འཆི་མེད་སྒྲོལམ་གྱིས་ཨམ་སྲུའི་དཔུང་རྡོ་བཀོ་ནིའི་དབྱེ་ཁག་ནང་ལུ་དངུལ་གྱི་རྟགས་མ་ཐོབ་ནུག། ཏེ་འཆི་མེད་ཀྱིས་འགྲན་བསྡུར་དེ་ནང་དཔུང་རྡོ་མི་ཊར་5དང་སེན་ཊི་མི་ཊར་71བཀོ་ཚུགས་མི་དེ་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིནམ་ད་ཏེ་མོ་གིས་གསེར་གྱི་རྟགས་མ་ཐོབ་མི་དེ་སེན་ཊི་མི་ཊར་17གྱིས་བདའ་ཟུན་མ་ཚུགས་པས། ཏེ་ད་རེས་མོ་གིས་རྒྱལ་སྤྱིའི་འགྲན་བསྡུར་ནང་ལུ་གྲལ་ཁར་གཏོགས་མི་དེ་ཐེངས་བཞི་པ་ཨིན་མས། ཏེ་སྐྱེས་ལོ་30ལང་མི་འཆི་མེད་སྒྲོལ་མ་གིས་རྒྱལ་སྤྱི་གི་འགྲན་བསྡུར་ནང་ལུ་འགོ་དང་པ་ར་སྤྱི་ལོ་2019ལུ་པེ་ཅིང་གྲཱན་པི་རི་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ཡོདཔ་ད་ལོ་དེ་ནང་ར་ཏེ་Dubai World Para Athletics གི་འགྲན་བསྡུར་ནང་ལུ་ཡང་གྲལ་ཁར་གཏོགས་ནུག། ཏེ་དེ་བཟུམ་སྦེ་མོ་གིས་སྤྱི་ལོ་2021ལོའི་Tokyo Paralympics Games ནང་ཡང་ཏེ་དོ་འགྲན་འབད་དེ་ཡོདཔ་ཨིན། ཏེ་ད་རེས་འཆི་མེད་ཀྱིས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལུ་རྩེད་རིགས་དང་འཕྲོད་བསྟེན་ཤེས་ཡོན་འདི་སྦྱང་པའི་བསྒང་ར་ཡོདཔ་ད་ཏེ་མོ་ར་ལོ་ངོ་དང་པའི་སློབ་ཕྲུག་ཅིག་ཨིན་མས། ཡར་ལས་མར་འོངམ་ད་འདི་ང་གིས་མནོ་ཡི་ང་འབད་མི་ཚུགས་དོ་ཟེར། ང་ད་ལྟོ་ཨ་ཙི་ཅིག་ཨིམ་པུརུབ་མེནཊ་འདུག་ག་མིན་འདུག་ག་ཟེར་མནོ་སྦེ་ཨ་ནི་སྦེ་ཨིན་རུང་ནཱ་འོང་སྦེ་སིལ་ཝར་མེ་ཌལ་ཅིག་ཐོབ་སྦེ་ཨ་ཙི་ཅིག་སེམས་ལུ་དགའ་བ་མ་འདྲཝ་ཅིག་ར་བྱུང་ཡི་ཟེར་ཞུ་ནི། ཧེ་མ་དང་ཕྱདཔ་ད་ཨ་ཙི་འཇམ་མེད་ཨིན་རུང་མི་མངམ་སྦེ་ཨ་ནི་འབད་ནི་གི་སེམས་ཨ་ཙི་འཚབ་འཚུབ་སྦེ་ཨ་ནི་འབད་ནི་གི་ཨ་ཙི་ཅིག་ཨ་ནི་ཅིག་འབད་མ་ཚུགས། ང་ར་ཆོས་བལྟ་མི་ཅིག་ཨིན། ཨིན་རུང་དེ་བ་ལྷག་སྦེ་ཀོ་སྦེ་མར་པེ་ར་ལིམ་པིག་གི་གེམ་འདི་ཚུ་ནང་ཕར་མེ་ཌལ་ཐོབ་ནི་གི་རེ་བ་དང་རེ་ཆེ། དེ་མ་ཚད་ཤུལ་ལས་འོང་མི་པེ་ར་ཨེ་ཐི་ལིཊ་འདི་ཚུ་ནང་ལུ་ཡང་ཨེན་ཀ་རེཇ་དང་འདི་ཚུ་འབད་དེ་ལས་ཁོང་ཚུ་ཡང་དོན་ལུ་འབད་བཅུག་ནི་གི་རེ་བ་ཡོད། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ།